བ་ཚམ་གཤོང་ཕུ་གི་འཐུས་མི་ལས་ཞུ་བ་ཅིག་འདུག་ལགས། མི་རྗེ་ཚོགས་དཔོན་ལུ་བཀའ་དྲིན་ཆེ་ཟེར་ཞུ་ནི། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ར་ད་ལྟོ་གི་བཅའ་ཡིག་འདི་ཏེ་མི་རྗེ་ཚོགས་དཔོན་གྱི་ཁ་ཐུག་ལས་ཏི་རུ་གི་བཅའ་ཡིག་ཟེར་ཏེ་ཡར་ལས་གསུངས་གནང་ཡི་ཟེར་ཞུ་ནི། ཏི་རུ་བཅའ་ཡིག་ཨིན་པ་ཅིན་ཏེ་དང་ཞག་ཡང་ང་གིས་ནཱ་ལུ་ཞུ་ཡི། ཏེ་ཏི་རུ་བཅའ་ཡིག་འདི་ཏེ་ནཱ་བཙུགས་པའི་ཉིནམ་ལས་ཏེ་བསྟར་སྤྱོད་འབད་དགོཔ་སྦེ་ཨ་ནི་སྦེ་ཧ་གོ་སྟེ་འདུག་ཟེར། ད་ཚེས་གྲངས་འབད་བ་ཅིན་ད་བསྟར་སྤྱོད་འབད་ནི་གི་ཚེས་གྲངས་གསུམ་དེ་ཅིག་འདུག། ཏེ་ཚོགས་ཆུང་གི་ཁ་ཐུག་ལས་ཨ་ནི་ལུ་ཡང་ཏེ་ག་དེ་སྦེ་ཏེ་འོས་འབབ་ཅིག་འདུག་ག་ཨ་ནི་གཟིགས་གནང་ཟེར་ང་ཚོགས་ཆུང་ལུ་ཏེ་ཞུ་ནི་ཨིན་ཟེར་ཞུ་ནི། ད་གཅིག་འདི་ཏེ་ང་བཅས་ར་མི་མང་ཤོས་ཅིག་ཏེ་ང་ར་གི་གོ་དོ་བཟུམ་འབད་བ་ཅིན་ཨ་ནི་གི་ང་བཅས་ར་ད་ཀི་ལིན་ཝེཇ་ཟེར་སླབ་མས། པེ་རེསི་གི་པེ་ཀོ་མི་ཤཱན་གྱི་རི་པོརཊ་ཏེ་མི་མང་ཤོས་ཅིག་ཨ་ནཱ་ལུ་སྒུག་སྡོད་ནུག་ཟེར་ཞུ་ནི། ཏེ་ལ་ལུ་ཕྱི་ཁར་འགྱོ་ནི་གི་གོ་སྐབས་ལེན་མི་ཚུ་ཏེ་ཨ་ནི་ག་དེ་སྦེ་འོང་ག་ཟེར་ཚར་གཅིག་བལྟ་སྦེ་འབད་ནི་ཨིན་ཟེར། ད་ང་ར་ཁ་ཐུག་ལས་ཨ་ནི་སྦེ་མཇལ་བལྟཝ་ད་འདི་ཏེ་ང་བཅས་ར་སྙན་ཞུ་འདི་ད་ཅི་དྲོ་པ་ལས་མ་ཐོབ་ནི་འདི་གིས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་མཇལ་མ་ཚུགས་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་ཨ་ནི་སྦེ་བལྟ་བ་ཅིན་ད་ལྟོ་འདི་ཏེ་ཡར་སེང་ཚདཔ་ད་ཨ་ནི་འདི་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི། ད་ང་བཅས་ཀྱི་གཞིས་འོག་ནང་ལུ་སྤྱི་འོག་ནང་ལུ་གཞིས་འོག་ནང་ལུ་བཞུགས་མི་ཏེ་ང་བཅས་མཁས་མཆོག་ཚུ་ག་དེ་སྦེ་བདག་འཛིན་འབད་ཚུགས་ག་ཏེ་ང་ར་ཁ་ཐུག་ལས་ཚ་གྱང་ཅིག་ཨིན་ཟེར་ཞུ་ནི། ད་ཨ་ནི་ཡང་ཚོགས་ཆུང་གི་ཁ་ཐུག་ལས་ཏེ་ང་བཅས་ཀྱིས་ད་བསྒྱུར་བཅོས་ཅིག་འབད་དགོཔ་ཡོད་པ་ཅིན་འབད་ནི་གི་ས་གོ་ཅིག་འཚོལ་སྦེ་ཏེ་ལེགས་ཤོམ་སྦེ་ར་གཟིགས་དགོ་པས་ཟེར་ཞུ་ནི་ལགས། ད་གཅིག་འདི་ད་ཅི་དངུལ་རྩིས་བློན་པོ་གིས་ནཱ་ལུ་ཞུ་སྟེ་ད་ཅི་ར་གཙོ་བོ་ར་གནམ་མེད་ས་མེད་ཡར་སེང་ནི་གི་དངུལ་ཕོགས་འདི་ཡར་སེང་ནི་གི་མེན་པར་གཙོ་བོ་ར་སྒྲིག་གཞི་ཏེ་སྐྱེད་ཁྲམ་ཏེ་པེ་སི་ཊག་ཅར་འདི་ཏེ་ཅེནཇ་འབད་འབདཝ་ཨིན་ཟེར། ད་དེ་སྦེ་ཨིན་པ་ཅིན་ཏེ་ཚོགས་ཆུང་གི་ཁ་ཐུག་ལས་ད་ང་བཅས་སྔོན་མ་སོ་སོ་སྦེ་ཐོབ་མི་འཐུས་སྦེ་ཐོབ་མི་ཚུ་ག་ར་ད་ལྟོ་ང་བཅས་ཀྱིས་ལྡབ་སྦེ་འབདཝ་ད་ལུ་ད་ང་བཅས་ཀྱིས་ཏེ་གཅིག་སྦེ་ཐོབ་ད་ལུ་ད་ལོ་མཇུག་བསྡུཝ་ད་ལུ་འོང་འབབ་ཀྱི་ཁྲལ་སྤྲོདཔ་ད་ལུ་པི་ཨའི་ཊི་སྤྲོདཔ་ད་ལུ་ཨ་ནི་ཚུ་ག་ར་ཕོག་ནི་ཨིན་ན་ཟེར། ཏེ་ག་དེམ་ཅིག་སྦེ་ཏེ་འོང་འབབ་ཀྱི་ཁྲལ་འདི་ཨ་ནི་ག་དེམ་ཅིག་ཐོབ་ཨིན་ན་ཨ་ནི་ལུ་བཀལ་བ་ཅིན་ཐོབ་ཐངས་འདི་ཡར་འགྱོ་ནི་མེན་པར་མར་འབབ་ནི་མས་པ་ལགས། ཏེ་ཨ་ནི་ཡང་ག་དེ་སྦེ་ཨིན་ན་ཏེ་ཚོགས་ཆུང་གི་ཁ་ཐུག་ལས་གཟིགས་གནང་ཟེར་ཞུ་ནི། ཏེ་གཙོ་བོ་ར་ཏེ་ད་ཅི་ཁག་ཆེཝ་ར་ཏེ་ཚོགས་ཆུང་གི་ཁ་ཐུག་ལས་ཨ་ནི་ད་ལྟོ་པེ་རི་བི་ཤཱན་འབད་རུང་པེ་སི་ཊག་ཅར་ཀི་ལིན་ཝེཇ་གི་ཏེ་ང་བཅས་ཀྱི་གཞིས་འོག་ནང་ལུ་ཏེ་ཇིམ་འབད་རུང་ཨིམ་པེཀཊ་པོ་ཟི་ཊིབ་ཨིན་ན་ནེ་གེ་ཊིབ་ཨིན་ན་ག་དེ་སྦེ་ཕོག་ནི་མས་ག། ང་བཅས་ཀྱི་མཁས་མཆོག་མི་ལེགས་ཤོམ་ཚུ་བདག་འཛིན་འབད་ཚུགས་ནི་མས་ག། ཨ་ནི་འདི་ལེགས་ཤོམ་སྦེ་ར་གཟིགས་དགོཔ་ཅིག་འདུག་ཟེར་ཞུ་ནི། བཀའ་དྲིན་ཆེ་ལགས།